འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཞུ་ནི་དང་འབྲེལ་ཏེ་གིས་སྦེ་མདོ་སྡེ་མཛངས་བླུན་གྱི་ཆོས་བཤད་ལེའུ་47པ་ཨུ་པ་གུཔྟའི་ལེའུ་ཟེར་མི་འདི་ཞུ་ནི། ད་འདི་མང་སུ་ཅིག་ཡོད། སང་ཉིན་ཐོན་སུ་ཅིག་སྦེ་འབད་དགོ་པས། ད་རུང་ད་འདི་སངས་རྒྱས་བཞུགསཔ་དང་མ་བཞུགས་པའི་གི་མཚམས་ལུ་ཕར་ཚར་ཅིག་སྦེ་ནི་སྦེ་སླ་བསྲེ་ཚར་ཅིག་སྦེ་ཕོག་པས། སྙན་པའི་བ་དན་འཇིག་རྟེན་གསུམ་ན་གྲགས། དམ་པའི་ཆོས་སྒྲ་སེང་གེའི་སྒྲ་བསྒྲགས་པ། ཐམས་ཅད་མཁྱེན་པ་དཀོན་མཆོག་མཛོད་བརྙེས་པའི། ཞབས་ལ་གསང་བ་རྫོགས་ཤིང་ནོར་བུས་གཏུགས། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། ག་ར་གིས་ཐུགས་ལེགས་ཤོམ་སྦེ་གསལ་བཏབ་སྟེ་གིས་སྦེ་གསན་པར་ཞུ། བྱང་ཆུབ་ཀྱི་སེམས་དང་ལྡན་པའི་སྒོ་ནས། ད་བཅོམ་ལྡན་འདས་དམྱལ་བའི་རྒྱལ་པོ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ན་བཞུགས་པའི་སྐབས་ལུ་ཨིན་མས། ཏེ་དེའི་ཚེ་ན་ཡུལ་དེ་ན་ད་ཀུན་ཏུ་རྒྱུ་ཨུ་པ་གུཔྟ་ཟེར་མི་གི་མི་གནམ་མེད་ས་མེད་ཀྱི་མནོ་ནི་མཁས་དྲགས་ཤེས་པ་མ་དྲགས། ཏེ་འདས་པའི་གི་མནོ་བསམ་ཡང་གནམ་མེད་ས་མེད་བཏང་མི་ཅིག་ད་ལྟོ་གི་མནོ་བསམ་ཡང་གནམ་མེད་ས་མེད་བཏང་མི་ཅིག་ཡོདཔ་ཨིན་མས། ད་ཁོ་སངས་རྒྱས་ཀྱི་སྐུ་མདུན་ལུ་འོང་སྟེ་གིས་སྦེ་ང་དགེ་སློང་འཛུལ་ནི་ཨིན། དེ་འབདཝ་ད་ང་གིས་ཤེས་རབ་དང་སྤོབས་པ་གི་ཡོན་ཏན་འདི་ཤཱ་རིའི་བུ་དང་མཉམ་སྦེ་ཐོབ་པ་ཅིན་འབད་ནི་ཨིན། ཏེ་དེ་བཟུམ་མ་ཐོབ་པ་ཅིན་མི་འབད་ཟེར་ཞུཝ་ད་སངས་རྒྱས་ཡང་ཤཱ་རིའི་བུ་བཟུམ་ཅིག་ཁྱོད་ཀྱིས་འབད་མི་ཚུགས་ཟེར་གསུངས་གསུངསམ་མས། ད་དེ་ལས་ཁོ་ལོག་སྟེ་གིས་སྦེ་ཁྱིམ་ནང་འགྱོ་སྦེ་ཏེ་དེ་ལས་ད་ཡོན་ཏན་སྦོམ་མ་ཐོབ་ག་ཅི་འབད་བ་མནོ་སྦེ་ཏེ་ཁོ་དགེ་སློང་འབད་མ་བཏུབ་པས། དེ་ལས་ད་དེ་ལས་ཏེ་ད་བཅོམ་ལྡན་འདས་ཀྱིས་དུས་གཞན་ཅིག་ནང་ལུ་འཁོར་ལེ་ཤ་ཅིག་ཚོགས་སྡོད་པའི་སྐབས་ལུ་གསུངམ་ཨིན་མས། ད་ང་མྱ་ངན་ལས་འདས་ཞིནམ་ལས་ལོ་100་ལོན་པ་ན་ཏེ་དེ་ལས་བྲམ་ཟེ་འདི་ཏེ་རབ་ཏུ་བྱུང་ཟེར། ད་མངོན་པར་ཤེས་པ་དྲུག་དང་ཤེས་རབ་ཡང་གནམ་མེད་ས་མེད་ཀྱི་ཆེ་དྲགས། སེམས་ཅན་རྡུལ་གྱི་གྲངས་སྙེད་དང་མཉམ་པའི་གི་དོན་གནམ་མེད་ས་མེད་ཀྱི་འབད་ཚུགསཔ་ཅིག་ལུ་འགྱོ་འོང་ཟེར་གསུངམ་མས། ད་བཅོམ་ལྡན་འདས་མྱ་ངན་ལས་འདས། ད་དེ་ལས་ཀུན་དགའ་བོ་ལུ་མྱ་ངན་ལས་འདས་རན་ཁར་ལུ་ཀུན་དགའ་བོ་ལུ་གསུངམ་ཨིན་མས་པ། ང་མྱ་ངན་ལས་འདས་ཏེ་གིས་སྦེ་ཏེ་མདོ་སྡེ་གི་སྡེ་སྣོད་འདི་ད་ཁྱོད་ཀྱིས་ངེའི་རྗེས་སུ་སྐྱོང་དགོ་པས། ང་ཁྱོད་ལུ་གཏདཔ་ཨིན། ཁྱོད་ཀྱིས་ཏེ་ད་མདོ་སྡེ་འདི་རྗེས་སུ་ཡོངས་སུ་བཟུང་ཞིནམ་ལས་དེ་ལས་ལེགས་ཤོམ་སྦེ་ར་དེ་ལས་ཕར་དར་ཞིང་རྒྱས་པར་བྱེད། སེམས་ཅན་ལུ་ཕན་ཐོགས་པར་འབད་ཟེར་གསུངམ་ཨིན་མས། དེ་ལས་ད་སངས་རྒྱས་མྱ་ངན་ལས་འདས་པའི་འོག་ཏུ་ལུ་ད་སྡེ་སྣོད་གསུམ་གྱི་བཀའ་བསྡུ་མཛདཔ་ད་ཏེ་མདོ་སྡེ་འདི་ཀུན་དགའ་བོ་གིས་མཛད་དེ་འབད་དོ་བ། དེ་ལས་ད་ཏེ་ཀུན་དགའ་བོ་གིས་མདོ་སྡེ་གི་སྡེ་སྣོད་འདི་ཏེ་གནམ་མེད་ས་མེད་ཀྱི་ཏེ་ཐུགས་ལུ་བསྣམས་སྦྱང་བ་མཛད་སྦེ་བཞུགས་བཞུགསཔ་ཨིན་མས། ཏེ་ད་དེ་ལས་ཀུན་དགའ་བོ་སྐུ་མྱ་ངན་ལས་འདས་རན་ཁར་ལུ་ཏེ་ཁོ་རའི་གི་ཉེ་གནས་ཡེ་ཤེས་ཀྱིས་ཟེར་མི་ཅིག་འདུག། དེ་ལས་ད་ཨ་ནི་ལུ་གསུངམ་ཨིན་མས། ང་མྱ་ངན་ལས་འདས་པའི་གི་འོག་ཏུ་ལུ་ཏེ་སངས་རྒྱས་ཀྱིས་ང་ལུ་གཏད་དོ་བཟུམ་སྦེ་ང་གིས་མདོ་སྡེ་འདི་ཁྱོད་ལུ་གཏདཔ་ཨིན། ད་ཨ་ནི་ལེགས་ཤོམ་སྦེ་ཁྱོད་ཀྱི་སེམས་ཁ་ལུ་བསྐྱེད་ཞིནམ་ལས་ཏེ་དེ་ལས་ཏེ་མདོ་སྡེ་འདི་ག་དེ་སྦེ་སོ་སོ་སྤེལ་དགོ། ཏེ་དེ་ར་མ་ཚད་ཡུལ་ཝཱ་ར་ཎ་སི་ལུ་ཁྱིམ་བདག་གུཔྟ་ཟེར་མི་ཅིག་ཡོད་ཟེར། ད་ཨ་ནི་ལུ་བུ་ཨུ་པ་གུཔྟ་ཟེར་མི་ཅིག་ཡོད་ཟེར། ཁྱོད་ཀྱིས་ཨ་ནི་བུ་ཨུ་པ་གུཔྟ་ཟེར་མི་འདི་བླངས་ཞིནམ་ལས་ཏེ་དེ་ལས་རབ་ཏུ་བྱུང་། རབ་ཏུ་བྱུང་བཅུག། ཡོན་ཏན་སྦྱང་བཅུག། ད་ཨ་ནི་ཁྱོད་ཀྱི་བསྟན་པ་འདི་དེ་ལས་དོ་རུང་ཁོ་ལུ་ཕར་གཏད་དགོ་ཟེར་གསུངམ་མས། མ་གཞི་གུཔྟ་ཨུ་པ་གུཔྟ་ད་གུཔྟ་གུཔྟ་ཟེར་མི་ཚུ་ཁོང་རའི་གི་རིགས་ཀྱི་མིང་ཨིན་མས། རྒྱ་གར་ནང་གི། དེ་ལས་ད་ཀུན་དགའ་བོ་མྱ་ངན་ལས་འདས་ཞིནམ་ལས་ཁོ་རའི་གི་ཉེ་གནས་ཡེ་ཤེས་ཀྱིས་ཏེ་དམ་པའི་ཆོས་མདོ་སྡེ་འདི་གནམ་མེད་ས་མེད་ཀྱི་བདག་འཛིན་སྦེ་ད་ཕར་སྤེལ་ཏེ་གིས་སྦེ་དེ་ལས་འཇིག་རྟེན་ནང་སེམས་ཅན་གྱི་དོན་ལེ་ཤ་མཛད་མཛདཔ་ཨིན་མས། ད་ཁོ་གིས་ཡུལ་ཝཱ་ར་ཎ་སི་ལུ་སོང་སྟེ་གིས་སྦེ་ཁྱིམ་བདག་གུཔྟ་དང་གཅིག་ཁར་ལུ་དེ་ལས་གནམ་མེད་ས་མེད་འཆམ་ཏོག་ཏོ་སྦེ་བྱས། འཕྲལ་འཕྲལ་ར་ཁོ་ཁྱིམ་ནང་འགྱོ། འཕྲལ་འཕྲལ་ར་ཁོ་ཁྱིམ་ནང་འགྱོ་སྦེ་ཏེ་དེ་ཅིག་ཅིག་འདི་མེན་པར་ཁོ་བུ་འདི་དགོ་ནི་སྦེ་མས། ཏེ་དེ་ལས་ད་དེ་ད་དེ་ལས་ཁྱིམ་བདག་འདི་ལུ་ཏེ་དེ་ལས་བུ་ཁྱེའུ་ཅིག་ཨ་ལུ་ཅིག་སྐྱེཝ་ད་ལུ་ཏེ་མིང་ཨུ་པ་གུཔྟ་ཟེར་བཏགས་བཏགསཔ་ཨིན་མས། ད་ཆུང་ཀུ་ཅིག་ཁ་ལས་ར་ཏེ་ཡེ་ཤེས་ཀྱིས་དེ་ལས་ད་ཁོ་ང་ལུ་ཧང་ན་ད་ཁོ་དགེ་སློང་བཙུགས་དགོ་པས་ཟེར་འབདཝ་ད་ཁྱིམ་བདག་གིས་ང་ནཱ་དོན་ཅོ་ར་ང་རའི་གི་རིགས་བདག་འཛིན་འབད་ནི་གི་ཆེད་དུ་ལུ་བུ་ཁག་ཆེ་ཡི་ས་ངེའི་བུ་ཁྱོད་ལུ་ཕུལ་མི་ཚུགས། ད་དེའི་ཤུལ་མ་ཅིག་སྐྱེ་བ་ཅིན་བྱིན་གེ་ཟེར་སླབ་ཨིན་མས། དེ་ལས་ དོ་རུང་ལོག་ཤུལ་མ་བུ་ཅིག་སྐྱེ་དགོཔ་ཨིན་མས། ཏེ་དེ་གི་མིང་ཡང་ད་ནན་བཏགས་གུཔྟ་ཟེར་བཏགས་ཏེ་གི་སྦེ་ཏེ་དོ་རུང་དེ་ལས་ཡེ་ཤེས་ཀྱིས་ཏེ་དེ་ལས་ཁོ་འབད་སར་བྱོན་ཏེ་གི་སྦེ་བུ་ལྷངམ་ད་དོ་རུང་ཁོ་བྱིན་མ་བཏུབ་པས། ཏེ་བུ་གཉིས་འདི་དགོ་ར་དགོ། གཅིག་ཕྱི་ལས་ཕར་འགྱོ་སྟེ་དེ་ལས་ཏེ་ཚོང་དང་ལཱ་གཞན་འབདཝ་ད་གཅིག་ཕྱི་ནང་གི་ལཱ་འབད་ནི་སྦེ་འབད་དགོ། ཏེ་བུ་གཉིས་དགོ། ཏེ་གསུམ་སྐྱེ་བ་ཅིན་ཏེ་དེ་ལས་ཏེ་དོ་རུང་གཅིག་སྐྱེ་བ་ཅིན་ཏེ་དེ་ལས་ཕུལ་གེ་ཟེར་སླབ། དོ་རུང་ཕུལ་མ་བཏུབ་པས་ཏེ། ད་ཡེ་ཤེས་ཀྱིས་དགྲ་བཅོམ་པ་གནམ་མེད་ས་མེད་ཀྱི་རིག་པ་གསུམ་དང་ལྡན་པ་ད་མངོན་ཤེས་ལ་སོགས་པ་ཐོགས་པ་མེད་པ་མངའ་བ་ཅིག་འབད་ནི་འདི་གིས་སེམས་ཅན་གྱི་དབང་པོ་ལུ་ཡང་ག་དེ་སྦེ་ཨིན་ན་མཁྱེན་ནི་འདི་གིས་ཏེ་མངོན་ཤེས་ཀྱིས་གཟིགསཔ་ད་ཏེ་དེ་ལས་བུ་གཉིས་ཆ་ར་རབ་ཏུ་བྱུང་ནི་སྐལ་བ་དང་ལྡན་པ་ཡོདཔ་ཤེས་ཏེ་གི་སྦེ་ཏེ་དེ་ལས་ལོག་ཕར་ག་ནི་མ་སླབ་པར་གཙང་བཏང་སྟེ་ར་བཞག་བཞགཔ་ཨིན་མས། རོགས་དུས་ལུ་བབ་པའི་ཚེ་ལུ་ད་ང་རབ་ཏུ་བྱུང་ཟེར་ཐུགས་བཞེད་གནང་སྟེ་གི་སྦེ། ད་དོ་རུང་ཁྱིམ་བདག་འདི་ལུ་བུ་ཅིག་སྐྱེ་དགོཔ་ཨིན་མས། དེ་ལས་ད་ཏེ་བུ་དེ་བྱད་གཟུགས་ལེགས་པ་ལྟ་ན་སྡུག་པ་ཡིད་དུ་འོང་བ་ཅིག་ཡོདཔ་ཨིན་མས། དེ་ལས་ད་དེ་ལུ་ཡེ་ཤེས་ཀྱིས་ཏེ་དེ་ལས་དགྲ་བཅོམ་པ་གིས་ཁྱིམ་བདག་འབད་ས་ལུ་སོང་སྟེ་གི་སྦེ་བུ་དེ་ལྷངམ་ད་དོ་རུང་ཨ་པ་དེ་གིས་སླབ་མས། བུ་ད་ལྟོ་ཆུང་ཀུ་ཨིན་མས། ད་དེ་ལས་ཏེ་གཡོག་ཡང་རྐྱབ་ནི་བུ་ཚུ་གིས་ཁྱོད་ལུ་ག་ནི་འབད་མི་ཚུགས། དེ་ནང་ཁོག་ནང་ལས་ང་སྤྱང་ཀ་ཨིན། ཏེ་ང་ཏེ་བུ་ལེ་ཤ་ཡོད་པ་ཅིན་བུ་ཚུ་གིས་ལཱ་འབད་དེ་ཏེ་ང་ཨ་ཙི་ཙི་དྲག་ཚུགས་པའི་གི་རྩིས་ཨིན། ཨ་ཙི་སྡོད་ཤིག་ཟེར་དེ་ལས་ཏེ་དེ་སྦེ་ཞུཝ་ཨིན་མས། དེ་ལས་ཏེ་ཏེ་ཡར་ཨ་ཙི་ཙི་ནཱ་ར་སོན་ཨ་ཙི་སྦོམ་འགྱོཝ་ད་ཕུལ་གེ་ཟེར་དེ་ལས་ད་དེ་ལས་ཏེ་བུ་ཚུ་འདི་ཚུ་ཏེ་དེ་ལས་རིམ་པ་བཞིན་དུ་སྦོམ་འགྱོ། ད་ཨུ་པ་གུཔྟ་དེ་ཏེ་ཤེས་ཡོན་གནམ་མེད་ས་མེད་ཐོབ། ཁོ་རིག་པ་དང་ལྡན་པ་ཨ་ནི་སྦེ་འགྱོ་སྦེ་འབད་ཞིནམ་ལས་དེ་ལས་ཨ་པ་གི་རྒྱུ་ནོར་ལོངས་སྤྱོད་འདི་ཚུ་ལག་པར་སྤྲོད་དེ་གི་སྦེ་ཏེ་ཁོང་ཚོང་རྐྱབ་བཅུག་བཅུགཔ་ཨིན་མས། ཁོང་རའི་དབང་ཚད་ནང་སྤྲོད་དེ་དེ་ལས་ཏེ་དུས་གཞན་ཅིག་ནང་དགྲ་བཅོམ་པ་ཡེ་ཤེས་ཀྱིས་ད་ཨ་ནི་ཨུ་པ་གུཔྟ་ཚོང་གི་ལཱ་འབད་ཨ་ནི་སྦེ་སྡོད་ས་ལུ་སོང་སྟེ་གི་སྦེ་ལས་ཏེ་དེ་ལས་ཆོས་འདི་ཚུ་བཤད། སེམས་རྩེ་གཅིག་ཏུ་སྒོམ་ནི་གི་ཏིང་ངེ་འཛིན་འདི་ཚུ་སྟོན་གནང་སྟེ་གི་སྦེ་དེ་ལས་ཏེ་ད་དང་པ་ར་དེ་ལས་ཁོ་ར་མནོ་བསམ་བཏང་ནི་ལུ་དེ་ལས་སྦྱང་བ་འབད་བཅུགཔ་མས། དེ་ལས་ང་བཅས་འབད་བ་ཅིན་རྡོ་བཅུ་དཀརཔོ་ད་སྡེ་ཚན་གཅིག་གནགཔོ་སྡེ་ཚན་གཅིག། ད་ཨ་ནི་སྦེ་ཇ་ཅིག་ཁ་ཐུག་ལུ་སྤུངས་བཞག། ཇ་ཅིག་ཁ་ཐུག་ལུ་གནགཔོ་སྤུངས། ཇ་ཅིག་ཁ་ཐུག་ལུ་དཀརཔོ་སྤུངས་སྦེ་ཏེ་ཁྱོད་ར་ཁྱོད་རའི་གི་སེམས་ལུ་བལྟ་ཞིན་ན་ཁྱོད་ཀྱི་སེམས་ལུ་མནོ་བསམ་ལེགས་ཤོམ་འོངམ་ཅིག་དེ་དཀརཔོ་ཅིག་ཕར་འཐུ་ཤིག། མནོ་བསམ་བྱང་ཉེས་འོངམ་ཅིག་དེ་གནགཔོ་ཅིག་ཚུར་འཐུ་ཤིག་ཟེར་གསུངས་ཏེ་གི་སྦེ་དེ་ལས་ཨ་ནི་སྦེ་སྒོམ་བཅུགཔ་ཨིན་མས། དེ་ལས་ད་ཨ་ནི་སྦེ་སྒོམ་བཅུགཔ་ད་དེ་ལས་ཏེ་ཨུ་པ་གུཔྟ་གིས་ཏེ་སེམས་ཁ་ལུ་བཀལ་ཏེ་གི་སྦེ་དེ་ལས་ཏེ་སྒོམ་ད་ལུ་དེ་ལས་དགེ་བ་གི་རྣམ་རྟོག་འོངམ་ད་ལུ་དེ་དཀརཔོ་འཐུ། སྡིག་པ་གི་རྣམ་རྟོག་འོངམ་ད་ལུ་དེ་གནགཔོ་འཐུ་སྦེ་འབདཝ་ད་ཏེ་དང་པོ་འདི་དེ་ལས་ཏེ་དང་པ་གནགཔོ་ཙང་ཙ་ར་འོང་ཡི་ཟེར་མས། ཏེ་དགེ་བ་གི་སེམས་འདི་ཚུ་དེ་ལས་ཤུགས་བསྐྱེད་དེ་སྒོམ། སྡིག་པ་གི་སེམས་འདི་ཚུ་ག་དེ་ཕར་འཐེན་འབད་ཚུགས་འབད་འབད་ཡར་ལས་ཏེ་ཡུདཔ་ཅིག་ལས་དཀརཔོ་དང་གནགཔོ་འདྲ་འདྲ་ས་ཅིག་འོང་ཡི་ཟེར་མས། ད་རུང་དེ་ནང་ལུ་ཤུགས་བསྐྱེད་དེ་གི་སྦེ་སྒོམ་མི་ག་ལས་ཏེ་ཡུདཔ་ཅིག་ག་ལས་ཏེ་བསམ་པ་ལུ་ངན་པ་ཆགས་ནི་ར་མེད་པར་སྦེ་ག་ལས་ཏེ་དཀརཔོ་ཙང་ཙ་ར་འོང་ཡི་ཟེར་མས། དེ་ལས་ཏེ་ད་དེ་ལུ་བརྟེན་ཏེ་གི་སྦེ་དེ་ལས་ཏེ་དགྲ་བཅོམ་པ་གིས་ཁོ་ལུ་ཆོས་འདི་ཚུ་བསྟན། ད་ཁོ་སེམས་རྣམ་པར་དག་པ་ཡར་སོང་ཞིནམ་ལས་དེ་ལས་ད་དེ་ལས་ཆོས་རྣམ་པར་དག་པ་བསྟན་ཏེ་གི་སྦེ་འབད་ག་ལས་ཏེ་ཁོ་གིས་དེ་ལས་ཏེ་རྒྱུན་དུ་ཞུགས་པའི་འབྲས་བུ་ཐོབ་ཅི་ནུག། མཐོང་ལམ་ཐུགས་རྒྱུད་ལུ་འཁྲུངས་གནང་ནུག། དེ་ལས་ཨུ་པ་གུཔྟ་གིས་ཏེ་དེའི་ཚེ་ནང་ལུ་གྲོང་ཁྱེར་དེ་ནང་ལུ་དེ་ལས་སྨད་འཚོང་མ་སྨད་འཚོང་མ་ཟེར་བ་ཅིན་ཏེ་ཞ་བཙོངམ་ཏེ་དེ་ལས་ད་ཨ་ནི་མོ་རའི་གི་གཡོག་རྐྱབ་མི་ཅིག་ལུ་མེ་ཏོག་ཉོ་བར་བཏང་བཏངམ་ཨིན་མས། ཨུ་པ་གུཔྟ་ཚོང་པ་གནམ་མེད་ས་མེད་སྦོམ་འབད་ནི་འདི་ཁོ་འབད་ས་ལས་ཏེ་མེ་ཏོག་ཉོ་བར་བཏངམ་ད་ཨུ་པ་གུཔྟ་མ་གཞི་ལས་ར་བསམ་པ་བཟང་ནི་འདི་གིས་ཏེ་དེ་ལས་ཏེ་ད་ཨ་ནི་མེ་ཏོག་ལེགས་ཤོམ་སྦེ་ཏེ་དེ་ལས་ཧེ་མ་བ་ཡང་ལྷགཔ་སྦེ་བྱིན་བྱིནམ་ཨིན་མས། དེ་ལས་ཏེ་གཡོག་རྐྱབ་མི་འདི་གིས་ཞ་བཙོངམ་གཡོག་རྐྱབ་མི་འདི་གིས་མེ་ཏོག་འདི་འབག་སྟེ་གི་སྦེ་དེ་ལས་ད་ཡར་མོ་ལུ་སྤྲོདཔ་ད་ལུ་ཏེ་མོ་གནམ་མེད་ས་མེད་ངོ་མཚར་ཆེ་སྟེ་ཝའི་མེ་ཏོག་ཧེ་མ་ཉོ་མི་དང་ད་རིས་ཉོ་མི་རིན་འདྲ་འདྲ་ཨིན་ཟེར། ཧེ་མ་མེ་ཏོག་ཨ་ཙི་ཙི་བ་མི་ཐོབ་ཟེར། ཏེ་ད་རིས་མེ་ཏོག་ལེ་ཤ་ཐོབ་ཅི་ནུག། ཧེ་མ་འདི་ཁྱོད་ང་ལས་ཏེ་ཁེབ་སང་ཟ་ཞིན་ན་ཏེ་དེ་ལས་ཨ་ནི་སྦེ་འབད་འོང་ནི་མས་ཟེར། ཨའོ་དེ་སྦེ་རྩ་ལས་ར་མེན་ཟེར། མེ་ཏོག་བཙོང་མི་གི་སྦྱིན་བདག་འདི་ག་དང་མ་འདྲ་བའི་ངོ་མཚར་ཆེ་ཏོག་ཏོ་ཅིག་བསམ་པ་བཟང་དྲགས་ཅིག་གནམ་མེད་ས་མེད་ཀྱི་ཕྱི་ངོ་རིས་ལེགས་དྲགས་ཅིག་འདུག། ཨ་ནི་ཏེ་ཁྱོད་ར་གིས་གཟིགས་པ་ཅིན་ཁྱོད་ཡང་དེ་ལུ་སེམས་ཤོར་ནི་མས་ཟེར་དེ་ལས་ཏེ་དེ་སྦེ་སླབ་སླབཔ་ཨིན་མས་མོ། དེ་ལས་ཏེ་སྨད་འཚོང་མ་འདི་གིས་དེ་ལས་ཏེ་ཨ་ནི་ཨུ་པ་གུཔྟ་ཏེ་ང་འབད་སར་བྱོན་ཟེར་འབོ་བར་བཏངམ་མས། ཏེ་ཨུ་པ་གུཔྟ་འདི་ག་ལས་ཁོ་རྒྱུན་དུ་ཞུགས་པའི་འབྲས་བུ་ཐོབ་ཅི་ནུག་ག། ཁོ་དེ་ལས་འདོད་ཆགས་སྤངས་ཚརཝ་མས། དེ་ལས་ཨ་ནི་འབད་ནི་འདི་གིས་ཁོ་འོང་མ་བཏུབ་པས། ཏེ་སྨད་འཚོང་མ་འདི་གིས་ཏེ་དེ་ལས་ཏེ་ལོག་ཅི་ལོག་ཅི་ར་བཏང་འབད་ས་ཅི་རུང་ཏེ་དེ་ལས་འོང་མ་བཏུབ་པས། དེ་ལས་ཏེ་ ཏེ་སྨད་འཚོང་མ་འདི་འབད་ས་ཏེ་དེ་ལས་རྒྱལ་པོའི་གི་སྲས་ཅིག་ཏེ་དེ་ལས་སྨད་འཚོང་འབད་སར་འོངམ་ཨིན་མས། ཏེ་སྨད་འཚོང་མ་གིས་ད་མོ་རའི་གི་རིན་འདི་བཀལ་མ་བཏུབ་པར་ཞིནམ་ལས་ཏེ་ཨ་ནི་རྒྱལ་པོའི་གི་སྲས་འདི་ལུ་ཏེ་གོ་གནམ་མེད་ས་མེད་ལེགས་ཤོམ་ཅིག་གྱོན་ནི་ཡོདཔ་མས། དེ་ལས་ཁོ་ད་ཨ་ནི་གོ་ནི་འབད་ཞིནམ་ལས་རིན་པོ་ཆེ་ལས་བྱས་པའི་གི་གོ་ཅིག་ཡོདཔ་མས། ད་ཨ་ནི་ལུ་ཆགས་ཏེ་གི་སྦེ་ཏེ་རོགས་རྒྱལ་པོའི་སྲས་འདི་བསད་བཏང་ནུག། དེ་ལས་ཏེ་རྒྱལ་པོའི་སྲས་འདི་བསད་རོགས་འབག་བཞག་སྦེ་ཏེ་དེ་ལས་ཏེ་ཨ་ནི་གོ་འདི་མོ་གོ་འདི་གིས་ཆགས་པ་སྐྱེས་ཏེ་ང་བཅས་ར་མི་འདི་གི་འདོད་ཆགས་འདི་གིས་དབང་དུ་བཏང་པ་ཅིན་ཨ་ནི་སྦེ་འགྱོཝ་མས་པ་ཏེ་སྨོ། དེ་ལས་ད་དེ་ལས་རྒྱལ་པོ་གིས་རྒྱལ་པོའི་གི་སྲས་ཚུ་ཁྱིམ་ཡོད་ཚད་ཅིག་བཤིག་སྦེ་འབདཝ་ད་ལུ་ད་ཨ་ནི་སྨད་འཚོང་མའི་གི་ཁྱིམ་ནང་ལས་རྒྱལ་པོའི་སྲས་འདི་གི་རོ་འདི་ཐོབ་སྟེ་གི་སྦེ་ཏེ་སྨད་འཚོང་མ་འདི་དེ་ལས་རྐངམ་ལགཔ་ག་ར་བཏོག་སྟེ་གི་སྦེ་ཏེ་དེ་ལས་ཏེ་ཕར་དེ་ལས་ཏེ་ནགས་ཚལ་ནང་འཁྱིད་དེ་གི་སྦེ་ཏེ་ཡར་མ་ཤི་བར་ཏེ་ཡར་ཤིང་ཁ་ལས་མར་དཔྱངས་ཏེ་གི་སྦེ་བཞག་བཞགཔ་ཨིན་མས། ད་དེ་འབད་ས་ཅིག་རུང་དོ་རུང་ཤི་མ་བཏུབ་པར་ཟུག་རྐྱབ་གནམ་མེད་ས་མེད་འབད་སྡོདཔ་ད་ཏེ་ཨུ་པ་གུཔྟ་ཏེ་དེ་ལས་ཏེ་འཕགས་པ་འབད་ནི་འདི་གིས་ཏེ་སྙིང་རྗེ་སྟེ་གི་སྦེ་འདྲེན་མ་ཚུགས་པར་ཏེ་དེ་ལས་སྨད་འཚོང་མ་འདི་འབད་ས་ལུ་གཟིགས་པར་བྱོན་བྱོནམ་ཨིན་མས། ཏེ་སྨད་འཚོང་མ་འདི་གིས་སླབ་ཨིན་མས། ཧེ་མ་ང་འཇའ་རིསམོ་སྦེ་ལེགས་ཤོམ་སྦེ་སྡོདཔ་ད་འབོ་བར་བཏང་རུང་ཁྱོད་འོང་མ་བཏུབ། ད་ང་བཟོ་ལྟ་ཨ་ནེམ་ཅིག་ཁར་ཐུག་ཅི། ད་ག་ཏེ་འགྱོ་ནི་སྨོ་ཟེར་དྲིཝ་ད་ཨུ་པ་གུཔྟ་གིས་གསུངམ་ཨིན་མས། ང་ཁྱོད་ཀྱི་ང་རྒྱལ་ལུ་ཆགས། ད་ཁྱོད་ལུ་ཆགས་ཞེན་སྐྱེས་ཏེ་གི་སྦེ་འདོད་ཆགས་ཀྱི་སེམས་ཀྱིས་ཁྱོད་དང་ཕྱད་པ་མེན། ཁྱོད་སྡུག་བསྔལ་ཨ་ནེམ་ཅིག་ཕོག་ཆི་ནུག་མནོ་སྟེ་གི་སྦེ་ང་སྙིང་བརྩེ་བའི་གི་ཆེད་དུ་ལུ་ཏེ་ཁྱོད་འབད་སར་འོངམ་ཨིན་ཟེར། དེ་ལས་ཏེ་ད་ང་བཅས་ར་ལུས་འདི་དེ་ལས་མི་རྟག་པའི་རང་བཞིན་ཅན་ཨིན་པ། མི་གཙང་བའི་རང་བཞིན་ཅན་ཨིན་པ། སྡུག་བསྔལ་གྱི་རང་བཞིན་ཅན་ཨིན་པ། བདག་མེད་པའི་རང་བཞིན་ཅན་ཨིན་པའི་གི་ཆོས་འདི་བསྟན་ཏེ་གི་སྦེ་ད་མི་རྟག་སྡུག་བསྔལ་སྟོང་པ་བདག་མེད་ཀྱི་ཆོས་བསྟན། ད་ལུས་ད་མི་གཙང་བ་ཨིན་པ། སྡུག་བསྔལ་བ་ཨིན་པ། སྟོང་པ་ཨིན་པ། བདག་མེད་པ་ཨིན་པ་འདི་ཏེ་དེ་ལས་རེ་རེ་བཞིན་དུ་གོ་བརྡ་ལེགས་ཤོམ་སྦེ་སྤྲོད། ཨ་ནི་སྦེ་འབད་འབད་ཞིནམ་ལས་དེ་ལས་ད་ང་བཅས་འཇིག་རྟེན་གྱི་ཁམས་ནང་ལུ་མི་གཏི་མུག་ཅན་འདི་ཚུ་མི་གཙང་བ་ཨིན་པ་མ་ཤེས། སྡུག་བསྔལ་བ་ཨིན་པ་མ་ཤེས། མི་རྟག་པ་ཨིན་པ་མ་ཤེས། བདག་མེད་པ་ཨིན་པ་མ་ཤེས་པར་ཨ་ནི་ནང་འཁྱམས་ཏེ་གི་སྦེ་མགུ་རྨོངས་ཏེ་གི་སྦེ་སྡོདཔ་ཨིན་ཟེར་གསུངམ་མས་པ། དེ་ལས་ཏེ་སྨད་འཚོང་མ་འདི་གིས་ཏེ་དེ་ལས་ཨ་ནི་གི་ཆོས་འདི་གོ་ཞིནམ་ལས་ཆོས་ལ་ཆོས་ཀྱི་མིག་རྣམ་པར་དག་པ་ཐོབ་སྟེ་གི་སྦེ་མོ་ཡང་རྒྱུན་དུ་ཞུགས་པ་ཐོབ་ཅི་ནུག་མས། ཏེ་དེ་ལས་ཏེ་ཤི་སོང་ས་ཤི་ནི་འདི་ཤི་ནི་ཨིན་མས་པ། ཏེ་དེ་ཁ་ལས་མོ་ག་ར་ནཱ་ཨིན་ལ་ལྟོ་ཟ་ནུག། ཏེ་ཨ་ནི་འཕགས་པའི་གི་ཡོན་ཏན་འདི་ཐོབ་པ་ནི་སྦེ་ཤི་སོང་ནུག། ཏེ་ཨུ་པ་གུཔྟ་ནི་ཨ་ནི་ལས་དེ་ལས་ཏེ་དོ་རུང་ཡོན་ཏན་ཁྱད་པར་དུ་འཕགས་པ་ཡང་ཏེ་དེ་ལས་ཏེ་རྒྱུན་དུ་ཞུགས་པ་ཕྱིར་མི་འོང་གི་འབྲས་བུ་ཐོབ་ཅི་ནུག། དེ་ལས་ཏེ་ཡ་ཤི་ཀས་དེ་ལས་ཁྱིམ་བདག་དེ་ལས་བུ་གཞོན་ནུ་དེ་བླམ་དང་བྱིན་བྱིན་ནུག། ཨ་པ་གིས་བྱིན་ནུག། དེ་ལས་ད་དེ་ལས་ཁོ་ལུ་ཕུལ། ཁྲིད་དེ་གི་སྦེ་འཁྱིད་དེ་གི་སྦེ་ཡར་གཙུག་ལག་ཁང་ནང་ལུ་འཁྱིད་དེ་གི་སྦེ་དེ་ལས་དགེ་ཚུལ་གྱི་ཁྲིམས་བཅུ་གནང་། ཏེ་དེ་ལས་ལོ་20ལངམ་ད་ལུ་ཏེ་བསྙེན་རྫོགས་བསྒྲུབས། ད་ནི་ད་བསྙེན་པར་རྫོགས་པའི་ཚེ་ན་ལུ་ཏེ་གསོལ་བ་དང་བཞིའི་ལས་ཀྱིས་བསྙེན་པར་རྫོགས་ཏེ་གི་སྦེ་དེ་ཚེ་བསྙེན་རྫོགས་གྲུབ་པའི་ཚེ་ར་ཁོ་དགྲ་བཅོམ་པ་ཐོབ་ཆི་ནུག། ཏེ་དེ་ཧེ་མ་ལས་ཁོ་ཕྱིར་མི་ལྡོག་པ་ཐོབ་ཆི་ནུག་པ། ཏེ་ཁམས་གསུམ་པའི་ཉོན་མོངས་པ་ལས་རྒྱལ་བའི་དགྲ་བཅོམ་པ་ཐོབ་ཆི་ནུག། ཏེ་ད་དེ་ལས་ཁོ་ལུ་རིག་པ་གསུམ་དང་མངོན་པར་ཤེས་པ་དྲུག་ལ་སོགས་པའི་གི་ཡོན་ཏན་ད་དཔག་ཏུ་མེད་པ་མངའ་བ། ཆོས་བཤད་པ་ལུ་ཡང་དེ་ལས་ཏེ་ཆོས་སྨྲ་བ་ལུ་སྤོབས་པ་ཟད་མི་ཤེས་པ། ད་སེམས་ཅན་མང་པོ་ཆ་མཉམ་གཅིག་ཁར་ལུ་འཛོམས་ཏེ་གི་སྦེ་ཏེ་ཆོས་བསྟན་པ་ཨ་ནེམ་ཅིག་ཨིན་མས། ཏེ་དེའི་ཚེ་ན་ལུ་ཏེ་དེ་ལས་བདུད་སྡིག་ཅན་གྱིས་དེ་ལས་ཁོ་ཆོས་བཤད་ས་ལུ་འོང་སྟེ་གི་སྦེ་འཁོར་མང་པོའི་ནང་ལུ་གསེར་གྱི་དོང་ཙེ་དུས་ནམ་སྔ་མོ་ལུ་གསེར་གྱི་ཏི་རུ་གི་ཆརཔ་ཕབ་སྟེ་འོངམ་ད་ཏེ་མི་ག་ར་ཆོས་ཉན་ནི་བཞག། ད་ཨ་ནི་སྐབས་ཐོག་རྐྱབ་ཨ་ནི་སྦེ་སྡོད་པའི་ཟེར་ཨིན་མས། དེ་ལས་ཏེ་ད་དོ་རུང་དེའི་ནངས་པ་ཡང་དོ་རུང་བདུད་སྡིག་ཅན་གྱིས་འོང་མི་ཤོང་། དེ་ལས་དོ་རུང་མེ་ཏོག་གི་ཕྲེང་བ་གི་ཆརཔ་ཕབ་འོང་། མི་ག་ར་དེ་ནང་ལུ་ཡེངས་ཏེ་གི་སྦེ་དོ་རུང་ཆོས་སྒྲུབ་ནི་ལུ་བར་ཆད་རྐྱབ་ཨ་ནི་སྦེ་འོང་མི་ཤོང་མས་བདུད་སྡིག་ཅན་གྱིས། ད་དེའི་ནངས་པ་དོ་རུང་ཆོས་བཤད་ས་ལུ་བདུད་སྡིག་ཅན་གྱིས་གླང་པོ་ཆེ་ཁ་དོག་མཐོན་མཐིང་ད་དེ་ལས་ཁ་ལས་མཆེ་བ་དྲུག་དང་ལྡན་པ། མཆེ་བ་རེ་རེ་ལུ་ཡང་དེ་ལས་ཆུ་ཡི་རྫིང་བུ་ཡོད་པ། ཆུ་ཡི་རྫིང་བུ་རེ་རེའི་ནང་ན་ལས་མེ་ཏོག་བདུན་བདུན་ཡོད་པ་སྦེ་སྤྲུལ། མེ་ཏོག་རེ་རེའི་ནང་ན་ལུ་ཏེ་ཤེལ་གྱི་བུ་མོ་ཤེལ་ལས་གྲུབ་པའི་གི་བུ་མོ་བདུན་བདུན་ཡོད་པ་སྤྲུལ། ད་བུ་མོ་དེ་དག་རེ་རེ་བཞིན་དུ་ཡི་ཏེ་དེ་ལས་པི་ཝང་གླིང་བུ་དང་དེ་ལས་རྫ་རྔ་ལ་སོགས་པའི་གི་དེ་ལས་ཏེ་གནམ་མེད་ས་མེད་ཀྱི་སྒྲ་སྒྲོག་སྟེ་གི་སྦེ་ཏེ་ཆོས་ཉན་མི་ག་ར་དེ་ལུ་ལྟ། ཏེ་གླངམོ་ཆེ་སྟེ་གི་སྡོད་ཀྱི་སྡོད་ཀྱི་དང་ཆོས་ཉན་མི་བུ་ལག་པ་ཕར་འགྱོ་ཚུར་འགྱོ། ཏེ་མི་ག་ར་དེ་ནང་ལུ་ལྟདམོ་ལྟ་ཡེངས་ཏེ་གི་སྦེ་ཏེ་དེ་ལས་ཆོས་ལེགས་ཤོམ་སྦེ་ཉན་མ་སྟེར་ཡི་གསུངམ་མས། དེ་ལས་ཏེ་ད་ ད་དེའི་ནངས་པ་ཆོས་བཤད་ས་ལུ་ད་བདུད་སྡིག་ཅན་གྱིས་དེ་ལས་ཏེ་ཨམ་སྲུ་གནམ་མེད་ས་མེད་ཀྱི་འཇའ་རིསམོ་ལེགས་ཤོམ་ཅིག་སྤྲུལ་ཏེ་གི་སྦེ་དེ་ལས་ཏེ་ད་ཨ་ནི་འཁོར་གྱི་ནང་ཁོངས་ནང་ཕར་བཏང་ཚུར་བཏང་ཏེ་མི་ག་ར་དེ་ལུ་སེམས་ཆགས་ཏེ་གི་སྦེ་ད་དེ་གིས་ཨ་ནི་སྦེ་སྡོད་སྦེ་ཏེ་ཆོས་མ་ཉན་པར་ཏེ་ཨ་ནི་སྦེ་འབདཝ་ད་ལུ་དགྲ་བཅོམ་པ་ཡ་ཤི་གིས་ཏེ་དེ་ལས་ཏེ་ད་དེ་ལས་ད་སྤྲུལ་པའི་བུད་མེད་དེ་དེ་ལས་ཀེང་རུས་ཀྱི་གཟུགས་སུ་ལུ་འགྱུར་ཏེ་གི་སྦེ་དེ་ལས་ཏེ་ང་བཅས་འབད་བ་ཅིན་ལྷ་པ་ག་ནི་མེདཔ་ཏེ་རུ་ཏོ་ལུ་སྤྲུལ་ཏེ་གི་སྦེ་བཏང་ནུག། དེ་ལས་ཏེ་ད་མཐོང་བ་དང་མི་ག་ར་དེ་ལས་ཞེན་པ་ལོག་སྟེ་གི་སྦེ་དེ་ལས་ཆོས་ཉན་ཉནམ་ཨིན་ཟེར་མས། ད་དེ་ལས་ཏེ་ཨ་ནི་དགེ་སློང་འདི་ལུ་དགྲ་བཅོམ་པ་འདི་ལུ་ཧེ་མ་ལས་ར་ཏེ་དེ་ལས་རོ་ཁྱི་ཅིག་ཡོདཔ་ཨིན་མས། ཨ་ནི་སྦེ་ཕྱག་ཞུ་ཨ་ནི་སྦེ་འབད་མི། ཏེ་ཉིནམ་ཅིག་འབདཝ་ད་ཏེ་དེ་ལས་རོ་ཁྱི་འདི་གིས་ད་མ་གཞི་རྟག་པ་ར་ཆོས་ཉན་དོ་ཡོདཔ་མས། ཏེ་ཉིནམ་ཅིག་འབདཝ་ད་རོ་ཁྱི་འདི་ཤི་སོང་ནུག། དེ་ལས་ཏེ་རོ་ཁྱི་འདི་ཤིཝ་ཅིག་ཡར་ལྷ་ཡུལ་ཏེ་འདོད་པའི་ཁམས་ནང་ལུ་བདུད་སྡིག་ཅན་གྱི་ང་བཅས་འབད་བ་ཅིན་གོ་ས་འདྲ་འདྲ་སྦེ་ཡར་སྐྱེས་ཆི་ནུག་པ། དེ་ལས་ཡར་སྐྱེས་ཏེ་སྦེ་བདུད་སྡིག་ཅན་དང་དེ་ལས་ཏེ་ཡར་བཞུགས་གདན་གཅིག་ཁར་ལུ་སྡོད་མི་སྦེ་ཐོབ་ཆི་ནུག། ཁོ་དེ་ལས་ཏེ་ཡོན་ཏན་དཔག་ཏུ་མེད་པ་དང་ལྡན་པ། ད་བདུད་སྡིག་ཅན་མནོ་བསམ་བཏང་བཏངམ་མས། ཨའོ་ད་ང་དང་འདྲ་འདྲ་འབད་མི་ཅིག་ནཱ་མཐོང་ཡི། སྐྱེ་བ་ནཱ་ལེན་མཐོང་ཡི། ད་དེ་བསོད་ནམས་སྦོམ་ཅིག་འོང་། ད་ག་ཏེ་ལས་ཤི་སྐྱེ་དགོ་ཨིན་ན་ཟེར་བདུད་སྡིག་ཅན་ལྷ་འབད་ནི་དེ་གིས་ཏེ་མ་གཞི་ཁོ་ར་ད་དེ་ལས་མངོན་ཤེས་ཀྱིས་སྦེ་བལྟཝ་ད་ལུ་ད་ཨ་མ་གི་ཁྱི་འདི་ཤི་སྟེ་གི་སྦེ་ཏེ་ད་དགེ་སློང་འདི་གིས་ཏེ་དེ་ལས་ཡར་ད་ཁོ་བསོད་ནམས་བསགས་བསགསཔ་འབད་ནི་དེ་གིས་ཏེ་ཡར་ལུ་སྐྱེ་བཅུག་བཅུགཔ་བཟུམ་ཅིག་སྦེ་མཐོང་སྟེ་གི་སྦེ་ཏེ་བདུད་སྡིག་ཅན་དབུ་སྐམ་སྟེ་གི་སྦེ་ཁོ་ང་ལུ་དམའ་ཕབ་མེན་མས། ང་བདུད་ཀྱི་རྒྱལ་པོ་ཨིན། ང་དང་ཁོ་འདྲ་འདྲ་སྦེ་བཞག་བཅུགཔ་མེན་ནོ། དེ་ལས་ཏེ་ད་དེ་ལས་དགེ་སློང་ཏིང་ངེ་འཛིན་ལུ་བཞུགས་པའི་གི་སྐབས་ལུ་ཏེ་བདུད་སྡིག་ཅན་གྱིས་དེ་ལས་ད་ནི་རིན་པོ་ཆེ་གི་ཏེ་དེ་ལས་ཅོད་པན་ཅིག་བཟོ་སྟེ་གི་སྦེ་ཏེ་ང་བཅས་དགེ་སློང་ལུ་ཞྭམོ་ཚུ་ཨ་ནི་བཟུམ་ག་ནི་འབད་མི་ཆོག་པ། ད་ཨ་ནི་རིན་པོ་ཆེའི་ཅོད་པན་ཨིན་མས། ཐག་རིང་ས་ལས་སྦེ་རྫུ་འཕྲུལ་གྱིས་སྦེ་འབད་ཤོར་འོང་། ཏེ་ཏིང་ངེ་འཛིན་ལུ་བཞུགསཔ་ད་ཨ་ནི་མགུ་ཏོ་ཁར་བཙུགས་བཞག་བཞགཔ་ཨིན་མས། ཏེ་དེ་ལས་ད་ཏིང་ངེ་འཛིན་ལས་ཡར་བཞེངས་ཏེ་གི་སྦེ་གཟིགསཔ་ད་ཏེ་མགུ་ཏོ་ཁ་ལུ་དེ་ལས་ད་ཨ་ནི་རིན་པོ་ཆེའི་ཅོད་པན་ཅིག་ཡོདཔ་ཤེས་ཏེ་གི་སྦེ་ཏེ་ག་གིས་བཞག་བཞགཔ་ཨིན་ན་མནོ། དེ་ལས་མངོན་ཤེས་ཀྱིས་གཟིགསཔ་ད་ཏེ་བདུད་སྡིག་ཅན་གྱིས་བཞག་བཞགཔ་ཨིནམ་ལུ་ཧ་གོ་སྟེ་གི་སྦེ་རྫུ་འཕྲུལ་གྱིས་སྐད་ཅིག་མ་ཉིད་ལུ་བདུད་སྡིག་ཅན་གདོང་ཁ་ལུ་བཀུག་ཞིནམ་ལས་དེ་ལས་ཏེ་ཁྱི་རོ་ཅིག་ཁྱིའི་རོ་ཅིག་དེ་ལས་ཏེ་དེ་ལས་ད་རིན་པོ་ཆེའི་ཕྲེང་བ་སྦེ་དེ་ལས་བྱིན་གྱིས་བརླབས་ཏེ་གི་སྦེ་ཏེ་བདུད་སྡིག་ཅན་ལུ་ཁྱོད་ཀྱིས་ངེའི་མགུ་ལུ་ཅོད་པན་ད་དེ་ལས་བཙུགས་གནང་མི་འདི་གནམ་མེད་ས་མེད་དགའ་ཚོར་ཡོད། ད་ཨ་ནི་གི་ལན་སྦེ་ཁྱོད་ལུ་ང་གིས་ད་མེ་ཏོག་གི་ཕྲེང་བ་ཅིག་ཕུལ་ནི་ཨིན་ཟེར། ཏེ་ཨ་ནི་མ་གཞི་རོ་ཁྱི་གི་རོ་ཨིན་མས། ཏེ་ཁོ་བལྟཝ་ད་ལུ་དེ་ག་མེ་ཏོག་བཟུམ་སྦེ་མཐོང་མཐོངམ་ཨིན་མས། དེ་ལས་ད་ཨ་ནི་ཕྲེང་བ་འདི་ཕར་གནང་སྦེ་དེ་ལས་ཏེ་བདུད་སྡིག་ཅན་དེ་ལས་ཡར་ཁོ་ར་སྡོད་ས་ལུ་སོང་སྦེ་ཏེ་ཡར་ལྷོད་ད་ཡི་ག་ལས་ཏེ་དེ་ལས་ཏེ་མགུ་ཏོ་ཁར་ཡོད་པའི་ཕྲེང་བ་འདི་ཏེ་དེ་ལས་མེ་ཏོག་གི་ཕྲེང་བ་མེན་པར་ཞིནམ་ལས་རོ་ཁྱི་གི་རོ་ཨིན་མས་ཟེར་ཨིན་མས། ཏེ་རུས་རྒྱན་གནམ་མེད་ས་མེད་ནམ་གནམ་མེད་ས་མེད་འགྱོ་རུང་ཟེར་ཟེར་སྦེ་ག་དེ་ཅིག་བདུད་སྡིག་ཅན་ཁོ་རའི་གི་མཐུ་དང་ནུས་པ་བཏོན་ཏེ་གི་སྦེ་ཕར་འཐུ་དགོ་ས་ཅིག་རུང་རྩ་ལས་ར་བཀོ་མ་ཚུགས་པས་ཟེར་ཨིན་མས། ལྷ་བརྒྱ་བྱིན་འབད་སར་སོང་སྟེ་གི་སྦེ་ངེའི་ཨ་ནི་ཕར་འཐུ་བཀོ་གནང་ཟེར་ཞུཝ་ད་བརྒྱ་བྱིན་གྱིས་ཨའོ་ཏེ་ཨ་ནི་ག་བཞག་མི་འདི་གིས་འཐུ་བཀོ་ནི་མ་གཏོགས་ང་བཅས་ཀྱིས་ཏེ་འཐུ་བཀོ་ནི་གི་ནུས་པ་མེད། ཏེ་བདུད་སྡིག་ཅན་ལྷ་ཚངས་པ་འབད་སར་སོང་རྐྱབ་རུང་ད་ག་ཏེ་ལག་པ་རྐྱབ་ས་ཅིག་རུང་བཀོ་སྟེ་བཀོ་ཚུགས་མི་མ་ཐོན་མས། ཏེ་ད་ཁྱོད་ར་ཧེ་མ་ག་བཞག་མི་འདི་གིས་བཀོ་ནི་མ་གཏོགས་ཏེ་གཞན་ག་གིས་བཀོ་མི་ཚུགས། ད་དེ་ལས་ཏེ་ལོག་སྟེ་གི་སྦེ་དེ་ལས་དགྲ་བཅོམ་པའི་སྦོ་ལོགས་ཁར་འོང་སྟེ་གི་སྦེ་དེ་ལས་ཨའོ་ཁྱེད་དགེ་སློང་ཚུ་འབད་ནི་འདི་སངས་རྒྱས་ཀྱི་ཉན་ཐོས་ཨིན་ར་ཟེར་ཞིནམ་ལས་གནམ་མེད་ས་མེད་ཀྱི་སེམས་མ་རུངམ་སེམས་རྩུབ་དྲགས་ཨིན་མས་སྨ་རེ་ཟེར་སླབ་མས། བདུད་སྡིག་ཅན་གྱིས་སངས་རྒྱས་བཅོམ་ལྡན་འདས་བཟུམ་ཅིག་ཨིན་མ་གཞི་གནམ་མེད་ས་མེད་ཀྱི་ཐུགས་ཞི་དྲགས་ཨིན། སངས་རྒྱས་བཅོམ་ལྡན་འདས་སངས་རྒྱས་ནི་སྦེ་ང་གིས་བདུད་ཀྱི་དམག་ཁྲི་ཕྲག་བརྒྱད་ཁྱིད་འོང་སྟེ་གི་སྦེ་ཁོ་ལུ་གནམ་མེད་ས་མེད་ཀྱི་གནོད་པ་བཀལ་ཡི། ཁོ་གིས་ང་དགྲ་ཨིན་ཟེར་ཐུགས་བཞེད་ར་མ་གནང་། ང་གིས་དགོད་བྲ་འབད་ཞིནམ་ལས་ཁྱོད་ཀྱི་མགུ་ཏོ་ཁ་ལུ་ཏེ་དེ་ལས་ཅོད་པན་ཅིག་བཀལཝ་ཅིག་ཁྱོད་ངེའི་མགུ་ཏོ་ཁ་ལུ་ཁྱི་རོ་བཀལ་ཏེ་གི་སྦེ་ག་གིས་ཕར་བཀོ་མ་ཚུགསཔ་ཨ་ནི་སྦེ་འབདཝ་མས། ཁྱེད་གནམ་མེད་ས་མེད་ཀྱི་སེམས་མ་རུངམ་ཨིན་པས། ཏེ་དེ་ལས་ཞུཝ་ད་ཨུ་པ་གུཔྟ་དགྲ་བཅོམ་པ་གིས་གསུངམ་ཨིན་མས། ཁྱོད་སླབ་དོ་བཟུམ་སྦེ་ར་ཨིན། སངས་རྒྱས་དང་ང་ག་ཏེ་འགྲན་ཚུགས་ནི། སངས་རྒྱས་ཟེར་མི་འདི་ཏེ་རིའི་རྒྱལ་པོ་རི་རབ་བཟུམ། ང་ཟེར་མི་འདི་ཡུངས་དཀར་བཟུམ་ཅིག་ཨིན་མས། སངས་རྒྱས་ཟེར་མི་འདི་རྒྱ་མཚོ་བཟུམ་ཅིག། ང་འདི་ནོར་གྱི་རྐང་རྗེས་ནང་གི་ཆུ་བཟུམ་ཅིག་ཨིན་མས། སངས་རྒྱས་ཟེར་མི་འདི་སེང་གེ་བཟུམ་ཅིག། ང་ཨམ་བཟུམ་ཅིག་ཨིན་མས། ཆེ་ཆུང་ཡོན་ཏན་ཆེ་ཆུང་གི་སྒོ་ལས་ག་ཏེ་མཉམ་ནི། ཏེ་མཉམ་ར་མི་མཉམ། ང་ཟེར་མི་འདི་ད་དུས་ངན་པའི་གི་མཐའ་ལུ་སྐྱེས་ཏེ་གི་སྦེ་ང་གིས་སངས་རྒྱས་མཇལ་མ་ཚུགས། ད་དེ་ལས་ཏེ་ལོ་རྒྱུས་གོ་བ་ཅིན་ཁྱོད་ཀྱིས་རྫུ་འཕྲུལ་ག་ནི་སྟོན་ཚུགས། སངས་རྒྱས་ཀྱི་སྐུ་སྦེ་སྟོན་དགོ་རུང་ཁྱོད་སྟོན་ཚུགས་ཟེར་གོ་ཡི། ད་ཨ་ནི་འབད་ནི་འདི་ང་སངས་རྒྱས་ཚར་གཅིག་མཇལཝ་མནོ་ཆེ་ཡི། ཁྱོད་ཀྱིས་ང་ལུ་སངས་རྒྱས་ཀྱི་སྐུ་གཟུགས་ཅིག་སྟོན་གནང་ཟེར་གསུངམ་ད་ཏེ་ང་སྟོན་གེ། དེ་འབདཝ་ད་ཁྱོད་ང་ལུ་ཕྱག་མ་འཚལ་མས་ཟེར་དེ་ལས་བདུད་སྡིག་ཅན་གྱིས་ཏེ་དགྲ་བཅོམ་པ་ལུ་དེ་སྦེ་ཞུཝ་ཨིན་མས། དེ་ལས་ཏེ་ད་དེ་ལས་ཏེ་ཁོ་གིས་ཏེ་བདུད་སྡིག་ཅན་གྱིས་ད་དེ་ལས་ཏེ་སངས་རྒྱས་ཀྱི་སྐུ་ད་དེ་ལས་སྤྲུལ་པའི་སྐུ་མཆོག་གི་སྤྲུལ་པའི་སྐུ་ཁྲུ་16་པ་སྐུ་གཟུགས་ད་ཐོན་མི་གི་ད་གསེར་གྱི་མདོག་ཅན་མཚན་32་དང་དཔེ་བྱད་བཟང་པོ་80་གིས་བརྒྱན་པ་འོད་ཟེར་ལྷམ་མེ་ལྷན་ནེ་ལྷང་ངེར་ཉིད་དུ་གསལ་བ་ཉི་ཟླ་ལས་ཀྱང་དེ་ལས་གཟི་བརྗིད་ཆེ་བ་སྦེ་སྤྲུལཝ་ད་ཏེ་ཨུ་པ་གུཔྟ་རང་བཞིན་མེད་པའི་གི་དད་པ་ཤུགས་སྐྱེས་ཏེ་གི་སྦེ་ཏེ་ཕྱག་འཚལ་ནི་གི་གྲ་སྒྲིག་རྐྱབ་ཅི། བདུད་སྡིག་ཅན་གྱིས་དྲང་དྲང་ཁོ་ར་བདུད་ལུ་སྤྲུལ་ཏེ་གི་སྦེ་ད་ཅི་ལས་ང་ཁྱོད་ཕྱག་མ་འཚལ་ཟེར་སླབ་ཅི་མེན་ན། ཏེ་ཁྱོད་ཕྱག་འཚལ་ནི་འབདཝ་མས་ཟེརཝ་ད་ཏེ་བདུད་སྡིག་ཅན་གྱིས་ད་ང་ཁྱོད་ལུ་ཕྱག་འཚལཝ་མེན། ཏེ་ང་སངས་རྒྱས་ཀྱི་སྐུ་གཟུགས་མཇལ་ཏེ་གི་སྦེ་དེ་ལུ་ཕྱག་འཚལ་ནི་འབདཝ་ཨིན་ཟེར། བདུད་སྡིག་ཅན་གྱིས་སླབ་མས། ཝའི་ཏེ་དེ་ལས་སངས་རྒྱས་ཀྱི་སྐུ་གཟུགས་སྦེ་སྤྲུལ་མི་དེ་ར་ངེའི་གཟུགས་མས། ཏེ་ང་བདུད་ལུ་ཁྱོད་ཕྱག་འཚལ་བཏུབ་ཟེར་དེ་ལས་ཏེ་ཁོ་གིས་དེ་སྦེ་ཞུཝ་ཨིན་མས། ཏེ་བདུད་སྡིག་ཅན་ཟེར་ས་ཅིག་ར་རོགས་བླང་དོར་ཨ་ནེམ་ཅིག་ཤེས་པས་ཏེ་སྨོ་ཤིག། དེ་ལས་ད་དེ་ལས་ད་ཁོ་སླབ་ཨིན་མས། ད་བདུད་སྡིག་ཅན་གྱིས་དགྲ་བཅོམ་པ་ལུ་ད་ཁྱོད་ཐུགས་བརྩེ་བ་བསྐྱེད་དེ་གི་སྦེ་ངེའི་མགུ་ཏོ་ཁ་གི་ཕྱི་རོ་འདི་ཕར་བཀོག་གནང་ཟེར་སླབ་མས། ཏེ་ཨུ་པ་གུཔྟ་གིས་གསུངམ་མས། ད་ཁྱོད་ཀྱིས་སེམས་ཅན་ལུ་བརྩེ་བ་བསྐྱེད་དེ་གི་སྦེ་བྱང་ཆུབ་མཆོག་ཏུ་སེམས་བསྐྱེད་དེ་གི་སྦེ་སེམས་ཅན་ལུ་གནོད་པ་མ་བསྐྱལ་བ་ཞིན་ན་ད་སེམས་ཅན་གྱི་སེམས་མ་དཀྲུགས་པ་ཞིན་ན་ཆོས་ཉན་ནི་ལུ་བར་ཆད་མ་བྱས་པ་ཞིན་ན་སྐྱབས་འབད་ཤིག་སེམས་ཅན་ལུ། ཏེ་ཁྱི་རོ་འདི་དེ་ལས་ཏེ་མེ་ཏོག་གི་ཕྲེང་བ་ལུ་འགྱུར་ཡར་འགྱོ་འོང་ཟེར་དེ་ལས་དེ་སྦེ་གསུངས་ཏེ་སྦེ། ཏེ་དེ་ལས་ཁོ་ཨ་ནི་བྱང་ཆུབ་མཆོག་ཏུ་སེམས་བདུད་སྡིག་ཅན་བྱང་ཆུབ་མཆོག་ཏུ་སེམས་བསྐྱེད་བཅུག་མི་འདི་ཨུ་པ་གུཔྟ་ཨིན་མས་ག། དེ་ལས་ནཱ་ས་ར་འབདཝ་ད་དེ་ལས་ཏེ་ད་ཨ་ནི་ཁྱི་རོ་འདི་ཏེ་དེ་ལས་ཏེ་རིན་པོ་ཆེ་ལུ་འགྱུར་ཡར་སོང་ནུག་པ། རིན་པོ་ཆེའི་ཕྲེང་བ་ལུ། དེ་ལས་ཏེ་དེ་མེན་པ་ཅིན་ཁྱི་རོ་སྦེ་ར་འདི་འོང་འགྱུར་ར་མི་བཏུབ་ཟེར་གསུངམ་མས་པ། དེ་ལས་ཏེ་ད་ཨ་ནི་སྦེ་འབད་ནི་འདི་གིས་ཏེ་བདུད་སྡིག་ཅན་སྤྲུལཝ་མས་སྨོ་ཤིག། ཏེ་ཨུ་པ་གུཔྟ་གིས་ག་དེམ་ཅིག་འདུག་སངས་རྒྱས་ཀྱི་ཉན་ཐོས་ཟེར་མི་འདི་ཚུ་སྨོ་ཤིག། ཏེ་ད་དེའི་ཚེ་ན་བཙུན་མ་ཨུ་པ་གུཔྟ་གིས་ཏེ་ད་དེ་ལས་ཁོ་ར་འབྲས་བུ་ཐོབ་པའི་གི་ནཱ་ལས་མར་ཏེ་ཤུལ་མ་ལུ་ཏེ་སེམས་ཅན་ལུ་ཕན་ཐོགས། སེམས་ཅན་དེ་ལས་ལས་ངན་པ་ལས་ཚུར་བཟློག། ལམ་ངན་པ་ལས་ཚུར་བཟློག། ད་དེ་ལས་བཏུལ་ཏེ་གི་སྦེ་ཡང་དག་པའི་ལམ་ལུ་བཀོད་བཀོད་པའི་གི་གྲངས་འདི་ཚུ་ཚུལ་ཤིང་འདི་ཚུ་གནམ་མེད་ས་མེད་ཀྱི་ཁྱིམ་སྦོམ་སྦེ་ཡོད་དོ་མས། ཨ་ནི་ནང་དེ་ལས་དགེ་སློང་དགྲ་བཅོམ་པ་ཐོབ་མི་འདི་ཚུ་ཚུལ་ཤིང་ལེན་བཅུག་སྦེ་འབདཝ་ད་ཨ་ནི་ཁྱིམ་འདི་ནང་ར་མ་ཤོང་པའི་གི་གནམ་མེད་ས་མེད་ཀྱི་དེ་ལས་ཏེ་དགྲ་བཅོམ་པ་ཐོབ་སྟེ་ཡོད་ཟེར་མས། ཁོ་ལོངམ་དེ་ལས་ད་ཏེ་ཡུལ་ནང་ཡོད་པའི་གི་མི་ག་ར་གིས་ར་གནམ་མེད་ས་མེད་ཀྱི་བསྟོད་པ་རྐྱབ། གནམ་མེད་ས་མེད་ཀྱི་ཡོན་ཏན་བརྗོད། ད་ཏེ་ཁོ་གནམ་མེད་ས་མེད་ཀྱི་དེ་ལས་ཏེ་སེམས་ཅན་ལུ་ཕན་ཐོགས་རྒྱ་ཆེན་པོ་ཅིག་བྱུང་སྟེ་གི་སྦེ་ཏེ་འཇིག་རྟེན་གྱི་ཁམས་ནང་ལུ་ད་དེ་ལས་སངས་རྒྱས་ཀྱི་རྗེས་སུ་ལུ་སེམས་ཅན་ལུ་ཕན་ཐོགས་མི་གི་དགྲ་བཅོམ་པ་ཁོ་བཟུམ་མ་བྱུང་ཟེར་མས། ཏེ་དེ་ལས་ད་ཨ་ནི་འབད་ནི་འདི་ག་ར་གིས་བསྟོད་པ་རྐྱབ་ད་ལུ་ཏེ་དེ་ལས་ཨུ་པ་གུཔྟ་གིས་གསུངམ་མས། ང་དུད་འགྲོ་ལུ་སྐྱེ་བ་ལེན་མི་གི་གནས་སྐབས་ནང་ཡང་སེམས་ཅན་མ་ཧེ་བཟུམ་བཏུལ་ཏེ་གི་སྦེ་ཏེ་འབྲས་བུ་ཐོབ་པ་ལུ་འབྲས་བུ་ལུ་བཀོད་ཅི། ད་ལྟ་གི་དུས་ནང་འདི་ཏེ་ང་དགྲ་བཅོམ་པ་ཐོབ་མི་ལོ་རྒྱུས་སླབ་ག་ཅི་འབད་བ་ཟེར་མས། ད་སྔོན་ང་ག་དེ་སྦེ་སེམས་ཅན་འདི་ཚུ་བཏུལ་ཡི་ཟེར་བ་ཅིན་ད་དེ་ལས་ཨུ་པ་གུཔྟ་གིས་གསུངམ་མས་པ། ཏེ་སྔོན་འདས་པའི་དུས་ནང་ལུ་ཡུལ་ཝཱ་ར་ཎ་སི་ལུ་དྲང་སྲོང་ལྷ་བི་རི་ལུ་རང་སངས་རྒྱས་500་འབད་མི་ཅིག་བཞུགས་ཡོད་ཟེར་མས། ཏེ་སྤྲེའུ་ཅིག་ཡོད་པས་ཟེར་མས། སྤྲེའུ་འདི་གིས་རང་སངས་རྒྱས་ཚུ་ག་ཅི་མཛདཔ་ཁོ་ན་ཏེ་ད་ཉིན་རིམ་བཞིན་དུ་ཁོ་ར་གི་ཤིང་ཏོག་འདི་ཚུ་ལྟོ་མཆོད་པ་ཕུལ་སྦེ་བྱང་ཆུབ་སེམས་དཔའ་མས་པ། ཏེ་སྨོ་ཤིག། ད་ཁོ་དགྲ་བཅོམ་པ་ཨུ་པ་གུཔྟ་གི་སྐྱེ་བ་སྔ་མ་ཨིན་མས། ཏེ་རང་སངས་རྒྱས་ལོག་ཤུལ་མ་ཅིག་ཁར་ཁོང་ཆ་ཁྱབ་ས་ཕྱོགས་གཞན་ཅིག་ཁར་ལུ་བྱོན་སོང་ནུག། ཏེ་ཨ་ནི་དེ་ཁར་དེ་ལས་ཏེ་ཀུན་ཏུ་རྒྱུ་ཏེ་དེ་ལས་500་འབད་མི་ཅིག་འོང་སྟེ་གི་སྦེ་སྡོད་དེ་ཡོད་མས། ཏེ་ཀུན་ཏུ་རྒྱུ་འདི་ཚུ་ཏེ་དེ་ལས་ང་བཅས་ལྟ་བ་ལོག་པ་འབད་ནི་འདི་ད་དེ་ལས་ཏེ་ལ་ལུ་ཅིག་གིས་ཉི་མ་དང་ཟླ་བ་ལུ་དེ་ལས་ལྷ་སྦེ་བརྩི་མི། ལ་ལུ་ཅིག་གིས་མེ་ལུ་ལྷ་སྦེ་བརྩི་མི། ད་ཨ་ནི་ཚུ་གིས་དེ་ལས་མེ་ལུ་ལྷ་སྦེ་བརྩི་མི་ཚུ་དྲོ་པ་ལས་མེ་ཕུ། ཉི་མ་དང་ཟླ་བ་ལྷ་སྦེ་བརྩི་མི་ཚུ་ཉི་མ་དང་ཟླ་བ་ལུ་ཕྱག་འཚལ། ལ་ལུ་ཅིག་གིས་ཉིམ་དང་ཟླཝ་ཤར་སའི་ཁ་ཐུག་ལུ་རྐངམ་ཡ་གཅིག་ཡར་འཐུ། བདུད། ད་ཨ་ནི་བཟུམ་སྦེ་འབད་མི་ལེ་ཤ་ཐོན། ཏེ་དེ་ལས་སྤྲེའུ་འདི་གིས་ཧེ་མ་ལས་རང་སངས་རྒྱས་ཚུ་ག་ཅི་མཇལ་ཁོང་ནང་ཏེ་མཁྱེན་ནི་འདི་གིས་དེ་ལས་ཏེ་སྤྲེའུ་འདི་གིས་ཏེ་ཁོང་འབད་སར་འགྱོ་རྐངམ་ཡར་འཐུ་མི་ཚུ་དེ་ལས་ཏེ་རྐངམ་མར་ཕབ། ཏེ་བང་ཅིག་བཙོང་། དེ་ལས་རྐངམ་སྐྱིལ་ཀྲུང་བཅའ་བཅུག། ད་མི་ཕོ་མི་ཚུ་ཡང་དེ་ལས་ཁོ་མི་བསད་དགོ། ཏེ་ཁོང་ཆ་ཁྱབ་སྦེ་རྐངམ་སྐྱིལ་ཀྲུང་བཅའ་བཅུག། ད་ཨ་ནི་སྦེ་སྦེ་འབདཝ་ད་དེ་ལས་ཁོང་ཆ་ཁྱབ་ལུ་ད་འབདན་ད་ང་བཅས་ནི་ག་ཅི་གུ་ཚུ་འབད་ནི་མེད་མས་སྨ་རེ། ཏེ་སྤྲེའུ་འདི་གི་སྟོན་ཐངས་བལྟ་བ་ཅིན་ང་བཅས་ཀྱི་སེམས་ལུ་བརྟག་ཞིནམ་ལས་ཏིང་ངེ་འཛིན་སྒོམ་དགོཔ་ཨིན་མས་ཟེར་ཁོང་ར་བློ་རྐྱབ་སྟེ་གི་སྦེ་སོ་སོ་ནས་ལུས་དྲང་པོ་བསྲང་སྟེ་གི་སྦེ་སེམས་འདི་ག་དེམ་ཅིག་ཡོདཔ་ཨིན་ན་བརྟག་ཞིབ་བྱས། ད་ཉོན་མོངས་པ་དང་ད་དེ་གི་གཉེན་པོ་འདི་ཚུ་རྒྱུད་ལུ་དེ་ལས་ཏེ་ཉོན་མོངས་པའི་གཉེན་པོ་འདི་ཚུ་ག་དེ་སྦེ་བསྟེན་དགོཔ་ཨིན་ན། ད་ཨ་ནི་ཚུ་དེ་འབད་དེ་གི་སྦེ་སྒོམ་བཅུག་པའི་སྒང་ལས་ད་ཨ་ནི་གི་དོན་ཁོང་ལུ་ཆུད་དེ་གི་སྦེ་ད་ཨ་ནི་ད་ཀུན་ཏུ་རྒྱུ་500འདི་ཚུ་ཆ་མཉམ་དེ་ལས་རང་སངས་རྒྱས་ལུ་འགྱུར་ཡར་སོ་ཡི་ཟེར་མས། ཏེ་དེའི་དུས་ནང་ལུ་ང་སྤྲེའུ་གི་ལུས་རྟེན་ཨིན། ད་ཨ་ནི་གི་གནས་སྐབས་ནང་ལུ་དེ་ལས་ཁོང་ལུ་ཕན་ཐོགས་ཅི། ད་ད་ལྟོ་འདི་ང་དགྲ་བཅོམ་པ་ཐོབ་སྟེ་གི་སྦེ་སེམས་ཅན་ལུ་ཕན་ཐོགས་ཐད་རི་བ་རི་ཨིན་ཟེར། ད་ཨ་ནི་གསུངམ་མས། ཨ་ནི་སྐབས་ལུ་ད་ཨ་ནཱ་ཡོད་མི་གི་སྤྲེའུ་འདི་ང་ཨིན་ཟེར་གསུངམ་མས། དེ་ལས་ཏེ་ད་དེ་ལས་ཏེ་ད་ཨ་ནི་དེ་ལས་ད་ཨ་ནེམ་ཅིག་སྦེ་ཧང་ཇུ་ཨ་ཙི་ཙི་ནངས་པ་འབད་དགོ་ནི་མས། ད་ཧང་ཇུ་ཨ་ཙི་ལུས་སི་ག་དེ་སྦེ་ར་ཚང་ངེ་སྟོན་རུང་ཏེ་ད་ད་ར་དེ་ལས་འགྱོ་མི་བཏུབ་དོ་རུང་། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག།